ཡ་སྐུ་གཟུགས་བཟང་པོ། ད་ཨ་ནི་སྦེ་འདུག། དྲི་བ་འདི་བཏུབ་ག་ལགས། སྟོབས་རྒྱས་ཟེར་མི་གི་མི་ཅིག་སྟོབས་རྒྱས་ཟེར་མི་གི་མི་ཅིག་ད་ཨ་ནི་སྤ་རོ་ལས་བག་དྲོ་ར་འགྱོ་ནི་ཟེར་མས་པ། སྤ་རོ་ལས་ཁོ་ག་ཏེ་འགྱོ་ནི་སྨོ་ཟེར་བ་ཅིན་བག་དྲོ་ར་བཏུབ་ག་ལགས། བག་དྲོ་ར་འདི་ཨིན་ཌི་ཡ་མས་པ་ལགས། བག་དྲོ་ར་འགྱོ་ནི་ཟེར་མས་ཨིན་ཌི་ཡ་ལུ། ཏེ་ཁོ་ལུ་བག་དྲོ་ར་འགྱོ་ནི་གི་དོན་ལུ་ཐབས་ལམ་གཉིས་ཡོད་ཟེར་མས་པ། First one is by air, then second one is by taxi སྨོ། By taxi. ཐབས་ལམ་གཉིས་འདུག་པ། དེ་ལས་ཨེར་གྱི་ཕེར་འདི་ག་དེམ་ཅིག་སྨོ་ཟེར་བ་ཅིན་ངུལ་ཀྲམ་5000ཨིན་ཟེར་མས། ངུལ་ཀྲམ་བཏུབ་ག། དེ་ལས་ཊའིམ་འབད་བ་ཅིན་ག་དེམ་ཅིག་འགོར་འོང་བག་དྲོ་ར་ལྷོད་ནི་གི་དོན་ལུ་ཟེར་བ་ཅིན་30མི་ནིཊསི་ཙམ་ཅིག་འགོར་འོང་ཟེར་མས་པ། ཊེག་སི་ནང་འགྱོ་བ་ཅིན་ཕེར་འདི་ངུལ་ཀྲམ་1250ཨིན་ཟེར། དེང་སང་ཟེར་བྱིན་བཞག་ནུག། དེ་ལས་ཊའིམ་འབད་བ་ཅིན་10 and half hours ཨིན་ལོ་མས་ལགས། ཊའིམ་འདི་10 and half hours. ཨ་ནི་འདི་ཨ་ཝརསི་ནང་འབད་བ་ཅིན་0.5ཨ་ཝརསི་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཊའིམ་ཌི་ཕ་རེནསི་འདི་འདུག་པ། ཧ་ལམ། So 10.5 hours ཨིན་མས། ཨ་ཝརསི་ནང་འབད་བ་ཅིན་སྨོ་ཤིག་ལགས། ང་བཅས་ནི་ཕེ་རེག་ཤཱན་ཡུསི་མ་རྐྱབ་པ་ཅིན་10.5། ད་ཨ་ནི་ནང་ལུ་ག་ཅི་སླབ་མས་ཟེར་བ་ཅིན་ད་གཞན་འདི་ག་ར་ཀོནསི་ཊེནཊ་ཨིན་ཟེར་མས་པ་ལགས། ཀོནསི་ཊེནཊ་ཟེར་བ་ལས་ག་ནི་ཡང་ད་ལྟོ་ང་བཅས་བལྟ་དགོཔ་ག་ནི་ནང་ཡང་མེད་ཟེར་སླབ་པའི་གི་བློ་ཨིན་ལགས། ད་ག་ཅི་ནང་བལྟ་དགོ་ཟེར་བ་ཅིན་ཊའིམ་ནང་ལུ་རྐྱངམ་ཅིག་བལྟ་དགོ་ཟེར་མས་པ་ལགས། ཊའིམ། If his time were valued at more than ཟེར་སླབ་མས་པ་ལགས། ད་ཨ་ནི་པར་ཨ་ཝར་ཁོ་གི་ཊའིམ་པར་ཨ་ཝར་ངུལ་ཀྲམ་ག་དེམ་ཅིག་གི་ཝེ་ལིའུ་ཨིན་པ་ཅིན་ཁོ་གནམ་གྲུ་ནང་འགྱོ་བ་ཅིན་དྲག་ཟེར་སླབ་པའི་གི་བློ་ཨིན་མས་ལགས། སྟོབས་རྒྱས would gain by choosing air travel ཟེར་མས་པ་ལགས། ཁོ་ཨ་ནི་ཨེར་ཊེ་རེ་ཝལ་ཅུསི་འབདཝ་ད་ལུ་གེན་འདི་ནམ་ཡོད་ཟེར་མས་པ་ལགས། If his time per hour གི་ཝེ་ལིའུ་འདི་ག་དེམ་ཅིག་སྦེ་ང་བཅས་ཀྱིས་རྩིས། ཏེ་ཨ་ནཱ་ལུ་ང་བཅས་ཀྱིས་ད་པར་ཨ་ཝར་གྱི་ང་བཅས་དཔེ་ཆ་ཅིག་སྟོན་རུང་སྨོ་ལགས། ཊིའུ་ཤཱན་1ཨ་ཝར་སྟོན་པ་ཅིན་ཝོརཐ་ག་དེམ་ཅིག་ཝེ་ལིའུ་ག་དེམ་ཅིག་ཨིན་ན་ཏེ་ཏི་རུ་ག་དེམ་ཅིག་ཨིན་ན་ཨ་ནི་བཟུམ་སྦེ། དེ་ལས་ལཱ་ག་ཅི་ར་འབད་རུང་1ཨ་ཝར་འབད་བ་ཅིན་ཏི་རུ་ག་དེམ་ཅིག་བྱིན་པ་ཅིན་ད་ཨ་ནི་ཝོརཐ་འདུག་ག་ཨ་ནི་བཟུམ་བལྟ་དགོ་པ་ང་བཅས། ཨ་ནི་བཟུམ་སྦེ་ཁོ་གི་ཊའིམ་འདི་ཡང་སྟོབས་རྒྱས་ཀྱི་ཊའིམ་འདི་ཡང་པར་ཨ་ཝར་ག་དེམ་ཅིག་གི་ཝེ་ལིའུ་བཞག་པ་ཅིན་ཁོ་གནམ་གྲུ་ནང་འགྱོ་མི་འདི་ཏེ་ཁེ་ཕན་འོང་ཟེར་མས་པ་ལགས། སོ་པར་ཨ་ཝར་འདི་ཁོ་གི་ཊའིམ་1ཨ་ཝར་གྱི་ཝེ་ལིའུ་འདི་ངུལ་ཀྲམ་ནང་འབད་བ་ཅིན་ག་དེམ་ཅིག་འོང་གོ་ཟེར་མས་པ་ལགས། ག་དེམ་ཅིག་འོང་གོ་ཟེར་ངུལ་ཀྲམ་ནང་འབད་བ་ཅིན་ཨ་ནི་སླབ་པའི་བློ་ཨིན་མས། ཏེ་ཨ་ནི་ཝེ་ལིའུ་འདི་མོར་དེན་ཨ་ནི་འབད་བ་ཅིན་ཁོ་ཨེར་ནང་འགྱོ་བ་ཅིན་ཁོ་ལུ་ཁེ་ཕན་འོང་ནི་མས་པ་ལགས། ཏེ་ཨ་ནི་འདི་ད་ལྟོ་འཚོལ་དགོཔ་ཨིན་མས་ཟེར་ཞུ་ནི། ཏེ་དང་པ་ར་ང་བཅས་ཊའིམ་ཌི་ཕ་རེནསི་བལྟ་གེ་འདུག་གོ་ལགས། ཊའིམ་ཌི་ཕ་རེནསི་འདི་ག་དེམ་ཅིག་འདུག་ཟེར་བ་ཅིན་10.5 minus 0.5 hours སྨོ་ཤིག་ལགས། ཨ་ནི་འབདཝ་ད་ལུ་ཊའིམ་ཌི་ཕ་རེནསི་འདི་10ཨ་ཝརསི་ཡོད་ཟེར་ང་བཅས་མ་པ་ཨ་ནི་སྦེ་ཀལ་ཀུ་ལེཊ་མ་རྐྱབ་རུང་ཕྲང་ཕྲང་ས་ར་ཤེས་པས་སྨོ་ཤིག་ལགས། ད་ཏི་རུ་གི་ཌི་ཕ་རེནསི་སྨོ་ལགས། ད་ཨ་ནི་5000འདི་ང་གིས་ཊུ་པཱཊསི་ནང་བྲེཀ་འབད་ནི་འདུག་གོ་ལགས། 5000འདི་ད་ཕེར་གྱི་ཌི་ཕ་རེནསི་སླབ་ཨིན་སྨོ་ལགས། ཕེར་གྱི་ཌི་ཕ་རེནསི་འདི་ཊུ་པཱཊསི་ནང་འབད་བ་ཅིན་ཨ་ནི་སྦེ་འགྱོ་འོང་མ་པ། 5000 can be divided into two parts. གཅིག་འདི་1250སྨོ་ཤིག་ལགས། ད་1250ཟེར་འབྲི་དགོ་མི་འདི་བི་ཀོསི་ཊེག་སི་ཕེར་འདི་1250ཨིན་མས་པ། དེ་ལས་5000 minus 1250འབདཝ་ད་ག་དེམ་ཅིག་ཐོབ། 3750ཟེར་འབདཝ་ད་བཏུབ་པས་པ། སོ་ང་བཅས་ཕེར་ནང་ལུ་འབད་བ་ཅིན་ཨེགསི་ཊ་ར་ག་དེམ་ཅིག་པེ་འབདཝ་མས་ཟེར་བ་ཅིན་3750བཏུབ་ག་ལགས། ཨ་ནི་འདི་ཊེག་སི་ནང་འགྱོ་རུང་ཨ་ནེམ་ཅིག་འདི་འགྱོ་འོང་པ་ལགས། འགྱོ་འོང་མས་འགྱོ་ལགས། ཨ་ནེམ་ཅིག་འགྱོ་འོང་། དེ་འབདཝ་ད་ཨེར་ནང་འགྱོ་བ་ཅིན་ཏེ་ང་བཅས་3750འདི་ཨེགསི་ཊ་ར་པེ་འབད་འོང་ལགས། ཨ་ནི་འབདཝ་ད་ལུ་སོ་5000 minus taxi fare འདི་1250རྐྱབ་ད་ལུ་3750 is a difference in fares བཏུབ་ག་ལགས། ཨ་ནི་ཕེར་གྱི་བར་ན་ལུ་ཕེརསི་གི་བར་ན་ལུ་ཌི་ཕ་རེནསི་འདི་ཨ་ནེམ་ཅིག་འདུག་ཟེར་ཞུ་ནི་ངུལ་ཀྲམ། ད་ཁོང་གིས་སླབ་མས་ཁོ་གི་1ཨ་ཝར་གྱི་ཏི་རུ་ནང་ལུ་ཏེ་ང་བཅས་ཀྱིས་ཝེ་ལིའུ་ཅིག་བཞག་སྦེ་འབད་བ་ཅིན་ཏེ་1ཨ་ཝར་གྱི་ད་ཝེ་ལིའུ་འདི་ག་དེམ་ཅིག་འོང་གོ་ཟེར་མས་པ། མོར་དེན་ག་དེམ་ཅིག་ཡོད་པ་ཅིན་ཟེར་མས། ང་བཅས་ལུ་ཨོབ་ཤཱན་བཞི་བྱིན་བཞག་ནུག་བཏུབ་ག་ལགས། ཏེ་ཨ་ནི་ཌི་ཕ་རེནསི་འདི་ཀ་བར་ཨཔ་མ་འགྱོ་ཚུན་ཚོད་ཏེ་ཊེག་སི་ནང་འགྱོ་མི་འདི་ར་དྲག་པ་ལགས། ད་ཨ་ནི་ཌི་ཕ་རེནསི་འདི་ཀ་བར་ཨཔ་འགྱོ་བ་ཅིན་གནམ་གྲུ་ནང་འགྱོ་མི་འདི་དྲག་ཟེར་ཞུ་ནི། ད་ཨོབ་ཤཱན་ཌི་ནང་ལས་འགོ་བཙུགས་དགོ་ལགས། ཨོབ་ཤཱན་ཌི་ནང་ག་ཅི་འདུག་ཟེར་བ་ཅིན་75 ངུལ་ཀྲམ་75 པར་ཨ་ཝར་མས་པ་ལགས། པར་ཨ་ཝར། ད་ ད་ཨ་ནི་ནིལ་ཊམ་75 per hour འདི་ཊའིམ་ཌིཕ་རེནསི་ག་དེམ་ཅིག་འདུག་ལགས། 10 hours ང་འགྱོ་དགོ་པས་ལགས། གནམ་ཨ་ནི་ནང་ཧཱཕ་ཨེན་ཨ་ཝར་འདི་ང་བཅས་བཏོག་དགོ་པས། ག་ཅི་སྦེ་ཟེར་བ་ཅིན་གནམ་གྲུ་ནང་འགྱོ་རུང་ཧཱཕ་ཨེན་ཨ་ཝར་འདི་འགོར་ར་འགོར་འོང་པ་ལགས། ཏེ་ཨ་ནི་ཧཱཕ་ཨེན་ཨ་ཝར་འདི་ནལ་ལི་ཕའི་ཡར་སོ་ཡི། ཊེག་སི་ནང་འགྱོ་མི་10.5 hours ནང་ལས་ཏེ་0.5བཏོག་དགོཔ་ད་ལུ་10 hours འདི་ཏེ་ཁ་པར་རི་བ་ང་བཅས་ཀྱིས་ཊེག་སི་ནང་འགྱོ་དགོ་པས་ལགས་ཨེགསི་ཊ་ར་འདི། ཨ་ནི་འབདཝ་ད་ལུ་75 per hour འབད་བ་ཅིན་75 times 10 hours སྨོ་ཤིག་ལགས། ཏེ་ག་དེམ་ཅིག་ཐོབ་ལགས། 750 ནིའུ་ཊོན་ཨིན་མས་པ་ལགས། ཁོ་གིས་10 hours ནང་ལུ་750 ནིའུ་ཊོན། ད་ཨ་ནི་འབདཝ་ད་ལུ་ཨ་ནི་750གིས་འདི་3750ཀ་བར་ཨཔ་འབད་མི་ཚུགས་པས་ལགས། ཨ་ནི་འབད་ནི་དེ་གིས་ཧིས་1 hour གི་ནིའུ་ཊོན་ནང་ཀོན་ཝརཊ་འབད་1 hour གི་ཝེ་ལུ་འདི་ནིའུ་ཊོན་ནང་བཞག་པ་ཅིན་75བཞག་པ་ཅིན་བཏུབ་ག་ཟེར་བ་ཅིན་མི་བཏུབ་ཟེར་ཞུ་ནི། Because this 750 is not equal to 3750འབད་དོ་པ་ལགས། Or more than 3750. ཨ་ནི་འབད་ནི་དེ་གིས་if་75འདི་per hour གི་ཝེ་ལུ་ཨིན་པ་ཅིན་ཨ་ནི་མིས་ཊར་སྟོབས་རྒྱས་ཀྱིས་ཁོ་གནམ་གྲུ་ནང་མ་འགྱོ་བ་ཅིན་དྲག་ལགས། ཁོ་གནམ་གྲུ་ནང་མ་འགྱོ་བ་ཅིན་དྲག། བི་ཀོས་ཁོ་ལུ་ལོསི་ཡོད་པ་ལགས། 750ཙམ་ཅིག་འདུག་སྨོ་ལགས། It's better to go by taxi because 75 times 10གིས་འདི་ག་དེམ་ཅིག་མས། 750སྨོ་ཤིག་ལགས། གནམ་གྲུ་ནང་འགྱོ་བ་ཅིན་ཨེགསི་ཊ་ར་ག་དེམ་ཅིག་འདུག་ལགས། ད་ནཱ་ལུ་3750ནང་ལས་750བཏོག་དགོཔ་ད་3000འདི་ད་རུང་ཨེགསི་ཊ་ཕོགཔ་མས་པ་ལགས་ཁོ་ལུ། ད་ཨ་ནི་འབད་ནི་དེ་གིས་གནམ་གྲུ་ནང་མ་འགྱོ་དྲག་ཟེར་ཨིན་ལགས། ད་ཨོབ་ཤཱན་སི་ནང་ག་ཅི་འདུག་ཟེར་བ་ཅིན་175 per hour འདུག་གོ་ལགས། ད་ཨ་ནི་ཡང་ང་གིས་175 times 10རྐྱབ་ནི་ཨིན་ལགས། 1750, which is again less than this one སྨོ་ཤིག་ལགས། Less than this འབད་བ་ཅིན་ད་རུང་ང་བཅས་ཨེར་ནང་འགྱོ་མི་ར་ཨེགསི་པེན་སིབ་འདུག་པ་ལགས། ཨ་ནི་འབད་ནི་དེ་གིས་ཊེག་སི་ནང་འགྱོ་མི་འདི་དྲག་ཟེར་ཞུ་ནི་ཨིན་ལགས། ད་བི་ནང་འགྱོ་གེ། བི་ནང་འགྱོ་བ་ཅིན་275 per hour སྨོ་ལགས། 10འབདཝ་ད་2750སྨོ་ཤིག་ལགས། ཨ་ནེམ་ཅིག་འདུག། ད་2750 is again less than 3750 ཨིན་མས་པ་ལགས། ཨ་ནི་འབད་ནི་དེ་གིས་it is better to go by taxi. Still ཁོ་གི་1 hour གི་ཝེ་ལུ་འདི་ནིའུ་ཊོན་275ཙམ་ཅིག་ཨིན་པ་ཅིན་it is better to go by taxi. ད་ཨེ་ནང་འགྱོ་བ་ཅིན་375ཨིན་མས་པ་ལགས། Per hour times ག་ཅི་འདུག་ལགས། 10སྨོ་ཤིག་ལགས། So ཨ་ནི་འབདཝ་ད་3750ཐོབ་པས, which is equal to this one ཨིན་མས་པ། ད་more than 375 ཏེག་འབད་བ་ཅིན་ཁོ་ལུ་ག་ཅི་འདུག་ལགས། ང་375 per hour འབད་རུང་ར་ཨེར་ནང་འགྱོ་མི་འདི་ར་དྲག་པས་པ་ལགས། ད་འདི་10 hours travel འབད་བ་འདི་30 minutes, 10 and half hours travel འབད་བ་འདི་30 minutes travel འབད་མི་འདི་དྲག་པས་པ། ཨ་ནི་འབདཝ་ད་ལུ་his per hour གི value in Ngultrum should be more than 375 if he want to gain, if he want to gain. ད་ཨེར་ང་བཅས་ཀྱིས་ཊེཀ་འབདཝ་ད་ལུ་ཁོ་ལུ་ལོསི་མེདཔ་སྦེ་དགོ་པ་ཅིན་ཏེ་ཁོ་གིས་ནུལ་ཊམ་375ལས་ལྷག་སྟེ་གི་སྦེ་ཁོ་གི་1 hour གི་ཝེ་ལུ་འདི་more than375 hour འོང་དགོ་ཟེར་མས་ལགས། Per hour འོང་དགོ་ཟེར་འདུག་ག་ལགས། སོ་ནུལ་ཊམ་ཨིན་ལགས། ཨ་ནི་འདི་ནུལ་ཊམ། ད་ཨ་ནི་འབད་བ་ཅིན་then it is better to go by air འདུག་ག་ལགས། སོ་ང་གིས་ད་ཅི་ཞུ་མི་འདི་ཧ་གོ་དགོ་འོང་ལགས། དེ་less than375འབད་བ་ཅིན་then better don't go by air because you're going to money གི་བེ་སིས་ནང་ལུ་འབད་བ་ཅིན་ལོསི་འདི་ལོསི་ར་ཕོག་འོང་ལགས་ང་བཅས། ད་ཨ་ནི་འབདཝ་ད་ལུ་if his 1 hour, the value of 1 hour is more than 375, Ngultrum 375, then he will gain, གེན་འབད་འོང་པ་ལགས། ད་ཨེར་ནང་འགྱོ་མི་འདི་གིས་ར་གེན་འབད་འོང་ཟེར་ཞུ་ནི་ཨིན་ལགས། ལགས་སོ། ཨ་ནེམ་ཅིག